ལགས་སོ་སྐུ་གཟུགས་བཟང་པོ་ལགས། ཨའི་ཏེན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་འདོད་པ་སྤུས་ཀྱི་རང་གི་ལ་མེན་ལགས། སྡུག་བསྔལ་མ་ཆགས་མཁན་གྱི་ལ་པུ་ར་རང་བདེ་བ་ཆགས་མཁན་གྱི་ལ་ལགས། གི་ནི་རང་བུ་བདེ་བ་ཆགས་ཏེ་བུ་བདེ་བ་ག་རྒྱུ་འགྲུལ་སྦེ་མ་སེལ་བ་ཙང་ཙང་གི་ལ་ལགས། ནི་སྡུག་བསྔལ་མ་ཆགས་ནི་བུ་སྡུག་བསྔལ་ག་རྒྱུ་སྤང་མེ་མ་སེལ་བ་ཨ་ནི་འོང་ནི་འཁོར་བ་ནང་ག་སྐྱེ་རྒ་ན་འཆི་ག་སྡུག་བསྔལ་གྱི་བུ་མྱོང་ནི་ཨ་ནི་ཆོན་ཁ་ཤོ་འོང་ནི་གི་བ་ལ་ཞུ་ལེ་ལགས། འོང་ནི་ལྟ་བུ་གི་བ་ག་བརྟེན་གྱི་ཇི་གི་འོ་མ་ཨ་ཐང་ལྔ་ཡི་གི་དུ་བྲི་ནི་ནེ་བ་ག་ཀུན་ཏུ་ག་ཕི་ཅ་ལགས། ནེ་བ་རྒྱས་པའི་སྐབས་ག་ནི་འདོད་པ་ལེགས་པོ་བསྐྱེད་ནི་ཨ་ནི་བསམ་པ་ནི་བཟང་པོ་ཐུང་གི་ཨ་ནི་རྒྱས་པའི་རེ་ནི་ལ་ཕན་ཡོན་བསམ་གྱིས་མི་ཁྱབ་པ་ཅ་ཨ་ནི་ཞུ་ལེ་ལགས། ཨུ་ཐུ་གི་བུ་ཇི་གི་ཞུ་བ་རྩ་དང་པོ་ལས་མང་གི་ལགས། སངས་རྒྱས་བཅོམ་ལྡན་འདས་ཀྱིས་ནི་ཨོ་ནང་ག་གསུངས་མ་ལ་དང་ནི་ལ་ཆུ་ཀླུང་རོལ་པའི་མདོ་ཨ་ནི་འོ་ད་ནང་ག་གསུངས་དོ་ལགས། འོ་དུ་མདོ་ནང་ག་ཧང་ཏེ་གསུངས་མ་ལ་དང་ནི་ལ་སངས་རྒྱས་བཅོམ་ལྡན་འདས་ཀྱིས་ཨའི་ཏེན་བསྐལ་པ་དུང་ཕྱུར་གསུམ་ཨ་ནི་མ་ལ་འུ་ནུ་ག་སྡིག་པ་ཐམས་ཅད་ཨོ་ཐ་ག་ལྔ་ཡི་གི་ཁེ་བུ་ཚར་ཐུར་མི་ཤི་མཐོང་མ་ཙམ་གྱིས་མི་ཤི་ཚར་ཐུར་རྒྱས་པ་ཙམ་གྱིས་ཨའི་ཏེན་བསྐལ་པ་དུང་ཕྱུར་གསུམ་ག་སྡིག་པ་ཐམས་ཅད་དག་པའི་རེ་བའི་ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་གསལ་པོ་གསལ་རྐྱང་ཨ་ནི་གསུངས་དོ་བ་ལ་ཨ་ནི་ཞུ་ལེ། འུ་ནུ་གི་བ་ག་བརྟེན་གྱི་ནེ་བ་ཨོ་ཐ་ལྔ་ཡི་གི་རྒྱས་པའི་སྐབས་ག་དད་པ་དང་བསམ་པ་སེམས་ཀྱི་བཟང་པོ་ཨ་ནི་རྒྱས་པའི་རེ་ནི་ལ་ཕན་ཡོན་གྱི་བུ་བསམ་གྱིས་མི་ཁྱབ་པ་ཅ་གི་བ་ལ་ཨ་ནི་ཞུ་ལེ། འུ་ནུ་གི་བ་ག་བརྟེན་གྱི་ཇི་གི་ནེ་བ་ག་ཀུན་ཏུ་ག་ཨུ་ཐུ་ཡི་གི་བྲི་ནི་ཕི་བེ་ག་གནས་བརྟན་ཤོ་ཨུ་ཐུ་གི་ལ་ཨ་ནི་ཞུ་ལེ་ལགས། འུ་ནུ་པུས་ཀྱི་ནེ་བ་གི་ཨུ་ཐུ་གི་བུ་རྒྱན་ཆུམ་དེ་གི་ཐུར་ནིག་ཙི་ག་ན་ད་ཐེང་ད་པྲམ་ནི་ན་ད་ཐེང་ད་ཤེར་ཨ་ནི་ན་ད་ཐེང་ད་ཐུར་ག་ཐུར་ག་ནི་ཀུན་ཏི་ནི་ཀུན་ཏི་ལེ་རེ་ནི་ལ་ཕན་ཡོན་གྱི་བུ་བསམ་གྱིས་མི་ཁྱབ་པ་ཅ་ཨ་ནི་འོ་དུ་ལྟ་བུ་གསུངས་མ་ལ་ཨ་ནི་ཞུ་ལེ། འུ་ནུ་གི་བ་ག་བརྟེན་གྱི་ཐི་ནོང་ཇི་ཨུ་ཐུ་ནང་ག་ཞུ་བྲི་ནི་ནེ་བ་ག་ཀུན་ཏུ་ག་ཅར་ནི་འོ་དུ་ག་ལྔ་ཡི་གི་ཁེ་བུ་ཕི་བེ་ག་དོན་དག་གཙོ་ཨུ་ཐུ་གི་ལ་ཨ་ནི་ཞུ་ལེ། ཧ་ནི་ལ་དང་ནི་ལ་ཨའི་ཏེན་པུ་ར་རང་ཧེ་པི་ནེསི་ཆགས་ཅ་མ་གཏོགས་སྡུག་བསྔལ་ཆགས་མཁན་ཨི་བུ་རང་མང་གི་མེ་ལགས། ཧེ་པི་ནེསི་ཆགས་ནི་ལ་བདེ་བ་ཆགས་ནི་ལ་བདེ་བ་ག་རྒྱུ་ཁེ་བུ་རང་གི་ཧ་གོ་ལེ་ཁེ། བདེ་བ་ཡེ་མཁན་ཤོ་བསམ་པ་སེམས་ཀྱི་བཟང་པོ་གི་ཨ་ནི་རང་ག་ལས་སྒྲིབ་དང་བག་ཆགས་ངན་པ་ཁེ་བུ་དག་པ་ཀམ་ཤོ་འོ་ན་ཚིང་ཚིང་ཨེ་བ་བདེ་བ་ཨ་ནི་མྱོང་པའི་གི་ལ་ལགས། འུ་ནུ་གི་བ་བརྟེན་གྱི་ཨེ་བ་ག་བསྐལ་པ་མང་པོ་ཐུར་གྱི་ཨུ་ཐུ་ལྟ་བུ་ལས་མ་ལེགས་པ་བག་ཆགས་ངན་པ་ཆུན་མཁན་དག་པའི་ག་ནི་དག་པའི་ག་དོན་དག་གི་ཤོ་ཨོ་ཐ་ལྔ་ཡི་གི་ཁེ་བུ་གནམ་མེད་ས་མེད་གལ་ཆེ་ལུ་གི་བ་ལ་ལགས། ཕན་ཡོན་བུ་བསམ་གྱིས་མི་ཁྱབ་པ་ཅ་ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་ཨོ་ཐ་ལྔ་མི་ཤི་མཐོང་མ་ཚར་ཐུར་ན་ཚར་ཐུར་མཐོང་མ་ཙམ་གྱིས་བསྐལ་པ་དུང་ཕྱུར་གསུམ་ག་ནི་སྡིག་སྒྲིབ་ཐམས་ཅད་དག་པའི་རེ་བའི་ཨ་ནི་འོ་དུ་ལྟ་བུ་གསུངས་མ་ལ་ཨ་ནི་ཞུ་ལེ། འུ་ནུ་གི་བ་བརྟེན་གྱི་ནེ་བ་བུ་ལེགས་པ་ཨ་ནི་ཨུ་ཐུ་ལྔ་ཡི་གི་ཁེ་བུ་བརྗོད་ནི་ཀློག་པའི་རེ་ནི་ཚར་རེ་བང་ཀློག་ནི་ཚར་རེ་མ་ནི་ཚར་སྟོང་རེ་འུ་ནུ་ལྟ་བུ་ཨ་ལེ་རེ་ནི་ལ་ཕན་ཡོན་བསམ་གྱིས་མི་ཁྱབ་པ་ནི་ཅ་གི་བ་ལ་ཨ་ནི་ཞུ་ལེ་ལགས། གཙོ་ཤོ་ཡིད་ཆེས་ཆགས་པའི་མེ་བ། འུ་ནུ་ལྟ་བུ་གི་བ་ལ་ཨ་ནི་ཞུ་ལེ། འུ་ནུ་གི་བ་བརྟེན་གྱི་ནེ་བ་ལེགས་པ་ཨ་ནི་བརྗོད་ནི་ནི་ལེགས་པ་གསོལ་བ་བཏབ་གནང་ཤོག་ཨ་ནི་ཞུ་ལེ། སངས་རྒྱས་བཅོམ་ལྡན་འདས་འོ་ནི་གསུངས་མ་ལ་ད་འོ་ནི་གསུངས་དོ་ལ་ཨ་ནི་ཞུ་ལེ། ལེགས་པ་བརྗོད་ཤོག་ལགས་སོ།